སྐུ་གཟུགས་བཟང་པོ་ལགས་ལབ། ནམ་སྟེ་ལབ། སྐུ་གཟུགས་བཟང་པོ་ལགས་ལབ། This is Tenzin Wangyal. This is my mama ལབ། ཏེ་ད་རིས་ཏེ་ད་རིས་ང་གིས་ག་ཅི་སླབ་ནི་སྨོ་ཟེར་བ་ཅིན། ང་གིས་བི་ཌིའོ་ཆུང་ཀུ་ཅིག་བཟོ་གེ་བཏུབ་ག། ང་གིས་ཨ་ནི་ག་ཅི་ལོ། What happened? ཨ་ཞིམ་གྱི་བུ། ཨ་ཞིམ་གྱི་བུ་འདི་ང་གི་ཨ་ཞིམ་གྱི་བུ་ང་གི་ནེ་ཕིའུ། སོ་ཁོ་ཨེབ་རོཌ་ནང་ལྷག་ཨིན་པ། སོ་ཁོ་ལོག་འོངམ་ད་ལུ་ང་གི་ཨ་ལུ་ལུ་ང་ལུ་ང་གི་ཧས་བེནཌ་ལུ་ང་གི་བུམོ་ལུ་ཆོམ་འབག་ནུག་པ་ཏེ། སོ་ཨ་ནི་ཆོམ་འདི་ང་གིས་ཨན་བོགསི་འབད་འབད། ཨན་བོགསི་ཨིན་དོ་ད་ཅི་ལས་ར་བསྟན་ད་ཡི། ཏེ་ང་ཇསཊ་སྟོན་གེ་བཏུབ་ག་ག་ཅི་ར་འདུག་ག་ཟེར་ཨེག་སའིཊ་མེནཊ་ཐོན་ཟེར་ང་དེ་སྦེ་ར། སོ་ཨ་ནི་སྟོན་ནི་འབད་འབད་བི་ཌིའོ་ཆུང་ཀུ་ཅིག་བཟོ་ནི་འབད་དོ་བཏུབ་ག་བཏུབ་ང་བཅས་ཀྱིས། ཏེ་ཕརསཊ་ནང་ར་ངེའི་བུ་གི་ཆོམ་སྟོན་གེ་བཏུབ་ག། ངེའི་བུ་ལུ་ཁོ་གིས་ག་ཅི་འབག་ནུག་ཟེརཝ་ད་ལུ། ཁོ་གིས་ཁོ་གི་ཆ་རོགས་ཀྱིས་འབག་ཨིན་ལོ། པརསི་དེ་ལས་ཨ་ནི་ཝཆ་དེ་ཅིག་ག་བུ་ཅན་ཅིག་བཏང་འདུག་ཨེར་པོརཊ་ནང་ལས་ཉོ་འབག་ཨིན་ལོ་ཏེ། སོ་ཨ་ནི་ངེའི་བུ་ལུ་ཨིན་པས། ཁོ་གིས་མ་པ་ཝཆ་འདི་བལྟ་མི་ཤེས། ཊའིམ་དུམ་ཅིག་ནང་ལས་མི་ཤེས་པ། དེ་འབདཝ་ད་ཁོ་ལག་པ་ལུ་བལྟ་ཅི་ཨིན་འདུག་པ། ཁོ་ཨིན་ཊེ་རེསི་ཊིང་། ཨ་ནི་ད་ཁོ་ནི་ཁོ་བུ། དེ་ལས་ཨ་ནི་འདི་པེན་སིལ་བེག་ཨིན། པེན་སིལ་བེག་ཨ་ལུ་ཚུ་གི་ཊོའི། ཨ་ལུ་ད་ལྟོ་ལོ་ཆུང་ཀུ་ཨིན་ཟེར་ཨ་ནི་འདི་གི་དེ་འབདཝ་ད་ཁོ་གིས་ཤེས་པས་ཟེར། ཁོ་ཚུ་གིས་ཤེས་པས་མས་ད། ཀ་ལར་པེན་སིལ། དེ་ལས་ནང་ཁོག་ནང་ལུ་པེན་སིལ་དང་ཨ་ནི་སྦེ་འདུག། ཨ་ནི་ཅིག་ག་ནི་ཨ་ལུ་ལུ་ངེའི་བུ་ལུ། དེ་ལས་ཅ་པལ་ཅིག་ཨ་ནི་སི་ལི་པར་ཅིག་འབག་ནུག་པ། ཨ་ནི་སི་ལི་པར་འདི་ངེའི་བུ་ལུ་ཆུང་ལས་ས། So he paid, I think, it's very expensive ཨིན་པས། ང་ད་ཁོ་ལུ་སའིཛ་མི་བཏུབ་པས། ཁོ་ལུ་སོ་སོ་ཉོ་དགོ་པས། ཨ་ནི་བཙོང་ལས་ཉོ་ནི་འབད་འབད་དོ། ཨ་ནི་འབག་ནི་ཅིག་འཇའ་ཆི་ཆི་ཏེ་ད་མི་འཇའ་ཆི་ཏེ། ཁོ་ལུ་ཆུང་མས། ཁོ་ལུ་ཨ་ཙི་ཅིག་ཆུང་མས། དེ་ལས་ཁོ་གི་དེ་ནང་ན་ཧ་པེན་ངེའི་བུ་དེ་ནང་ཧ་པེན་ཅིག་འབག་པ་ན་ཨ་ནི་ཁོ་ལུ་ཁོང་ཝེཊ་ནམ་ནང་ཝེ་ཀེ་ཨ་ནི་འགྱོ་ཡོད་ཝེ་ཀེ་ཤཱན་ནང་། དེ་ལས་ཁོ་ལུ་ཊི་ཤརཊ་ཅིག་ངེའི་བུ་ལུ་ཊི་ཤརཊ་ཅིག་འཇའ་ཆི་ཏེ། དེ་ལས་ཇེ་ཀེཊ་ཅིག་ཇེ་ཀེཊ་འབག་པ་ན་ཨ་ནི་ཅིག་ཨིན་པས་ངེའི་བུ་ལུ། དེ་ལས་ངེའི་བུམོ་གི་དེ་མི་འདུག་ག། ངེའི་བུམོ་གི་དེ་ཨེ་ནི་མེ་ཟེར་ན་མི་ཤེས་མི་ཨ་ནི་ཀེ་རེག་ཊར་ག་ཡ་བ་ཀ་ཏ་ཨ་ནི་ཀེ་རེག་ཊར་འདི་ཚུ། སོ་ཨ་ནི་འབད་ནི་དེ་གིས་མོ་ཨ་ཅུ་ག་ཡ་བ་ཀ་ཏེ་ཨ་ནི་སྦེ་ཏེ་ཨ་ནི་འདི་ག་ཅི་ཨིན་ན་འདི་ང་གིས་སླབ་ནི་མི་ཤེས། མོ་གིས་ཤེས་པས་ཀར་ཊུན་ཀེ་རེག་ཊར། དེ་ལས་ཨ་ནི་འདི་མོ་ལུ་ཡང་ཟེར་ངེའི་བུ་གི་བཟུམ་སྦེ་ར་བེག་ཅིག་ཨ་ནི་ཅིག་འདུག། དེ་ལས་ཊེངཀ་ཊོཔ་ཅིག་འདུག། ཊེངཀ་ཊོཔ། དེ་ལས་ཊི་ཤརཊ་ཨེ་ནི་མེ་གི་ཊི་ཤརཊ་ཅིག་འདུག། མོ་ཊི་ཤརཊ་ནང་ཚུ་དགའ་བ་ཨེ་ནི་མེ་གི་ཊི་ཤརཊ། ཨ་ནི་ཊི་ཤརཊ་འདུག། དེ་ལས་ཧཱཕ་པེནཊ་ཅིག་འདུག། ཁོ་ལུ་མོ་ལུ་ཧཱཕ་པེནཊ་ཅིག་འདུག། མོ་ལུ་ཨ་ནི་ཅིག་ཨིན་པས་ཟེར་ཞུ་དོ། དེ་ལས་let me show for my husband. ངེའི་ཧས་བེནཌ་གི་དོན་ལས་ཨ་ནི་འདི་ཊྲང་ཨིན་མོ། ཊྲང་ལོང་མེན་ན་ཁོང་གི་བོག་སར་ཨིན་པས། དེ་ལས་ཁོ་གི་དོན་ལས་ཊི་ཤརཊ་འདུག། ཊི་ཤརཊ། ཁོ་ལུ་ར་མ་མེ་ཡ་ཟེར་སླབ་སྟེ་ཟེར། ཨེགས་པེན་སིབ་ཅིག་ནུག་ཁོ། དེ་ལས་ཨ་ནི་སྦེ་ཨ་ནི་འདུག། ཊི་ཤརཊ། དེ་ལས་ཨ་ནི་འདུག། ཊི་ཤརཊ། དེ་ལས་དོམ་འདུག། དོམ། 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 ཀེ་ཞུ་ཝལ་སྦེ་གྱོན་ནི་འདུག་ཁོ་གིས། གྱོན་ནི་ཨིན་པས། ཨ་ནཱ་ངེའི་བུ་འདི་གིས་བཟུང་སྟེ། དེ་ལས another one. Another one. So I got three pants, three T-shirts for him ཨིན་པས། སོ་ང་ལུ་འདི་ང་གིས་ང་ཧའིཀ་ནང་འགྱོ་ནི་ཟེར། སོགསི་གཉིས། Socks. I got two socks. དེ་ལས་ཧའིཀ་གི་པེནཊ་ཅིག། ཧའིཀ་གི་པེནཊ་ཨ་ནཱ། ཧའིཀ་གི་པེནཊ་ཅིག་ང་ལུ། དེ་ལས་ནང་ན་གི་ཐར་མལ་གྱི་ཊི་ཤརཊ་ཇམ་ད་ལུ་ཧའིཀ་ནང་འགྱོཝ་ད་ཨ་ནི་འབག་དགོ་ནུག། ཐར་མལ་གྱི་ཇེ་ཀེཊ་ཅིག། ཧའིཀ་གི་ཇེ་ཀེཊ་འབག་དགོ་ནུག། དེ་ལས་ཨ་ནི་ཁོ་གིས་ཨ་ནི་ཁོ་ལཱ་འབད་ས་ལུ་ཐོབ་པའི་ལོ་ཀམ་པི་མེནཊ་གིཕཊ་ཨིན་པས་པ། སོ་ཨ་ནཱ་ནང་ན་ག་ཅི་ར་འདུག་ག་ད་ཡི་གེ་ག། ཊོཊ་བེག་ཆུང་ཀུ་ཅིག་འདུག། ཨོ་རེནཇ་ཅིག། ཊོཊ་བེག། དེ་ལས་ནི་ང་གི་ཀ꯭རིམ་ཨིན། ཀྲིམ། ཨ་ནི་ཀྲིམ་ཨིན་པས། ཨ་ནི་ག་ཅི་ཀྲིམ་ཨིན་ན་མ་འབད་མི་འོང་ག། Vitamin C plus C vitamin splash སླབ་མི་ཅིག་ཨིན་པས། I don't know ག་དེ་ཡུསི་ཨིན་ན་མ་འབད་ང་སླབ་གེ་ཏོ། ཆུང་ཀུ་ཆུང་ཀུ་ཀིའུཊ་ཀིའུཊ་མས་ཟེར། ཨ་ནི་འདི་སོ་ལུ་ཤཱན་ལོ། སོ་ལུ་ཤཱན་ཅིག་ཨིན་པས། And there's another one. What is that? What is this? ཨ་ནི་ཀྲིམ་ལོ། ཀྲིམ། Then ཨ་ནི་འདི diamond luminous sunscreen. ག་ལས། Let me see, Wangyal. Don't do that. Sunscreen ཨིན་པས། ཆུང་ཀུ་ཆུང་ཀུ་ཆུང་ཀུ་འདུག། So ཨ་ནི་ཅིག་ཨིན་པས། So thank you for watching. Thank you, Achukotal, for the gift. Thank you so much. Love. སོ་ཨ་ལུ་འདི་གིས་འབག་འོང་ནུག། ཧ་ལམ་ཅིག་ད་ཤོ་པིང་རྐྱབ་ནུག་ལགས། སོ་ང་གི་ཕེ་མི་ལི་གི་ལཱརཇ་སྦེ་ང་དང་གཅིག་ཁར་ཨ་ལུ་ང་དང་གཅིག་ཁར་ཧས་བེནཌ་ཨ་ལུ་དེ་ལས་ངའི་བུམོ་དང་བུམོ་འབདཝ་ད་བཞི་འབདཝ་ད། So I think he almost paid ཏི་རུ་ཧ་ལམ་འགྱོ་འགྱོཝ་མས་ང་གི་ནང་ལུ། སོ་ང་བཅས་ཁ་ཐུག་ལས་ང་བཅས་ག་ར་གི་ཁ་ཐུག་ལས་བཀའ་དྲིན་ཆེ་ཨ་ཅོ་ལགས། ཁྱེད་ཀྱིས་ང་བཅས་ལུ་འབག་མི་གི་ཏི་རུ་འདི་ཌ་བཱལ་ཊི་པཱལ་སྦེ་སྦེ་མང་མང་སྦེ་ཐོབ་བཅུག་ཟེར་བའི་གི་སྨོན་ལམ་ཨིན་མས་ལགས། Thank you. སྦེ་ཨ་ནི་སྦེ། Do this. Yeah. Okay. སྦེ། Thank you. Thank you. Thank you. ག་ལས་ཁྱེད་ཀྱི་ཨེ་ནི་མི་གི། ཨ་ནི་འབག་ཤིག་མི་དེ་ཨ་ནི་སྟོན་གེ། ང་ལུ་སྟོན་དོ་ཏེ། ད་བི་ཌིའོ་བཟོ་ར་མ་ཚར་ད་ང་ག་ར་འབད་གེ།